ད་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ད་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་པ་རྒྱ་མཚོའི་སྙིང་པོ་ཟེར་མི་འདི་ཏེ་མར་བཤད་པའི་གི་སྐབས་ལུ་ཏེ་ཐོག་མ་རྒྱལ་བ་གླིང་བཞི་འཁྲུངས་རབས་ཀྱི་རིམ་པ། བར་དུ་རྒྱལ་བ་སྐྱབས་མགོན་ཆོས་ཀྱི་རྒྱལ་པོ་གི་རྣམ་ཐར་དངོས། ཐ་མ་རྒྱལ་བ་མཇུག་གི་དོན་སྦེ་གསུམ་ཡོད་པའི་གི་ནང་ལས་ཏེ་ཐོག་མ་རྒྱལ་བ་གླིང་བཞི་འཁྲུངས་རབས་ཡར་ལས་མར་ཏེ་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་ཚེ་གོང་མ་འདི་ཚུ་གི་འཁྲུངས་རབས་བཤད་པའི་གི་སྐབས་ཨིན་ཟེར་ཞུ་ནི། ད་དེ་ནང་ལུ་ཡང་ཏེ་རིང་ཡུན་གླེང་གཞི་དང་བར་མའི་གླེང་གཞི་ཟེར་གཉིས་ཡོད་པའི་ནང་ལས་ཏེ་ད་ལྟོ་རིང་ཡུན་གླེང་གཞི་བཤད་པའི་གི་ནང་གསེས་ལུ་ཏེ་ད་དང་པ་ར་ཏེ་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས། གཉིས་པ་ཏེ་རིགས་ལྡན་པདྨ་དཀར་པོ། གསུམ་པ་ཏེ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གི་རྣམ་ཐར་ལོ་རྒྱུས་ད་མདོ་ཙམ་ཅིག་ཏེ་ཡར་ཞུ་ཚར་ཡི་ལགས། ད་ད་རེས་ད་བཞི་པ་ཏེ་ཡང་བསྐྱར་སློབ་མ་འདི་ཚུ་གིས་ཏེ་དེ་ལས་ད་དེའི་གི་རྗེས་སུ་ལུ་འགྲོ་དོན་ག་ཏེ་བྱོན་ཡི་ཟེར་ཏེ་ཀུན་མཁྱེན་རིན་པོ་ཆེ་ལུ་ཞུཝ་ད་ལུ་ཏེ་ཀུན་མཁྱེན་རིན་པོ་ཆེ་གིས་ཟབ་མོ་ལྟ་བའི་ཞལ་ཡི་མཚོར་འཁྲུངས་ཤིང་། ཟབ་རྒྱས་ཆོས་ཕུང་བྱེ་བའི་ཆུ་ཀླུང་གི། གདོང་དམར་ཅན་གྱི་ནང་གི་གདུང་སྲས་མཁན། ཤཱནྟ་ར་ཤི་ཏ་ལ་ཤཱནྟ་ར་ཤི་ཏ་ཡང་བདག་ར་ཡིན་ཟེར་གསུངས་ནུག་ལགས། ད་ཨ་ནི་ལས་འབད་ཏེ་ད་སྲོང་བཙན་སྒམ་པོ་གི་རྗེས་སུ་ལུ་ཏེ་ད་སྐུ་ཡི་སྐྱེ་བ་འདི་ག་ཏེ་བཞེས་ནུག་གོ་ཟེར་བ་ཅིན་ཏེ་མར་རྒྱ་གར་ནང་ལུ་ཏེ་མཁན་ཆེན་ཞི་བ་འཚོ་ཟེར་མི་འདི་གི་ཏེ་སྐུ་ལུ་སྐྱེ་བ་བཞེས་ནུག་ཟེར་ཞུ་ནི། ཏེ་མཁན་ཆེན་ཞི་བ་འཚོ་ཟེར་མི་འདི་ཏེ་ཁོ་ར་གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་གྱི་སྐྱེས་བུ་ཨིན་ལགས། དེ་ལས་ཏེ་སངས་རྒྱས་ཀྱིས་ཏེ་ད་ཕར་མདོ་སྡེ་འདི་ཚུ་ནང་ལས་ལུང་བསྟན་པའི་གི་མཁན་ཆེན་བྱང་ཆུབ་སེམས་དཔའ་ཟེར་ཏེ་ད་སངས་རྒྱས་ཀྱིས་མདོ་ནང་ལས་ལུང་བསྟན། ཏེ་ཁོ་ར་འཁྲུངས་པའི་གི་ཡུལ་འདི་འབད་བ་ཅིན་ཏེ་མར་རྒྱ་གར་ཤར་ཕྱོགས་ཏེ་ད་ད་རེས་ནངས་པ་འབད་བ་ཅིན་བང་ག་ལི་གི་གཡུས་ཁ་མས་སྨོ་ལགས། ཟ་ཧོར་གྱི་རྒྱལ་ཁམས་ནང་ལུ་ཁ་ས་པ་ན་ཟེར་མི་ནང་ལུ་ཏེ་རྒྱལ་པོ་གོང་མ་བདེ་བ་ཟེར་མི་འདི་གི་སྲས་ལུ་སྐུ་འཁྲུངས་ནུག་ཟེར་ཞུ་ནི། ད་ཨ་ནི་ལས་འཁྲུངས་ཞིནམ་ལས་འབད་ཏེ་མར་ནཱ་ལེནྡྲ་ལུ་ཏེ་ད་རབ་ཏུ་བྱུང་། དེའི་སྐབས་ལུ་ཏེ་ནཱ་ལེནྡྲ་ཡི་མཁན་པོ་ཡེ་ཤེས་སྙིང་པོ་ཟེར་མི་འདི་ཨིན་པས། ད་ཨ་ནི་གི་ཞབས་ས་ལས་རབ་ཏུ་བྱུང་མི་གི་མཚན་ལུ་ཏེ་ཤཱནྟི་ར་ཤི་ཏ་ཟེར་ཏེ་ང་བཅས་བོད་སྐད་ནང་འབད་བ་ཅིན་ཞི་བ་འཚོ་ཟེར་ཨ་ནི་མས་མས། ད་ཨ་ནི་འབདཝ་ད་ལུ་ཏེ་ད་ནཱ་ལེནྡྲ་ལས་ཏེ་ད་ཨ་ནི་སྦེ་ཏེ་མཁན་པོ་ཡེ་ཤེས་སྙིང་པོ་གི་ཞབས་ས་ལས་རབ་ཏུ་བྱུང་། ནཱ་ལེནྡྲ་ལུ་མཁས་པ་སྦྱངས་ཏེ་གི་སྦེ་ཏེ་རིག་པའི་གི་གནས་ཐམས་ཅད་ལུ་མཁས་པ་ཐལ། ཏེ་དཔལ་ནཱ་ལེནྡྲ་ཡི་གི་མཁན་པོ་མཛད་དེ་གི་སྦེ་ཏེ་བཞུགས། ཏེ་དགེ་བ་ངན་པ་འདི་ཚུ་ཆ་མཉམ་ཚར་བཅད་དེ་གི་སྦེ་མཁས་པའི་གྲགས་པ་གནམ་མེད་ས་མེད་ཀྱི་ཐོན་ཏེ་གི་སྦེ་ཏེ་བཞུགས། ཏེ་ཁོ་གི་གཏམ་སྙན་གྲགས་འདི་གིས་ཏེ་ས་སྟེང་འཛམ་གླིང་ནང་ལུ་ཁྱབ་པའི་གི་སྐབས་འདི་ལུ་ཏེ་འཛམ་གླིང་མཐའ་དབུས་མེད་པ་ཀུན་ལུ་ཏེ་ཁོ་གི་འགྲོ་དོན་གྱིས་མ་ཁྱབ་ག་ཡང་མེད་པའི་དེ་སྦེ་མཛད་ཅི་ཟེར་མས་ལགས། ད་ཨ་ནི་གི་སྐབས་ལུ་ཡར་བོད་ལུ་ཨིན་མས། ད་དུས་རབས་བརྒྱད་པའི་གི་སྨད་ད་ཨ་ནེམ་ཅིག་ཁར་ལུ་ཕོགཔ་མས་སྨོ། ད་ཨ་ནཱ་ལུ་ཏེ་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་གྱི་ཏེ་སྐུ་རིང་ལུ་ད་ཨ་ནི་ཁྲི་སྲོང་ལྡེ་བཙན་རྒྱལཔོ་སྦེ་ཏེ་བྱོནམ་ད་ལུ་ཏེ་ཧེ་མ་ཁོ་རའི་གི་མེས་པོ་ཏེ་སྲོང་བཙན་སྒམ་པོ་གིས་སངས་རྒྱས་ཀྱི་བསྟན་པ་ཐོག་མར་བཙུགས། ད་ཨ་ནི་སྦེ་བཞག། དེ་ལས་ཨ་ནཱ་ལས་ཏེ་སྲོང་བཙན་སྒམ་པོ་གི་སྐབས་ལས་ཏེ་ད་མ་འོངས་པ་ནང་ལུ་ཏེ་ད་རྒྱ་གར་ནང་ལས་ཡར་ང་བཅས་ར་མཁས་པ་དང་པཎྜི་ཏ་ག་དང་ག་གདན་འདྲེན་ཞུ་དགོ་པས་ན། ད་ཨ་ནི་འདི་ཚུ་གི་ཏེ་ལུང་བསྟན་ཏེ་ད་ཟིན་བྲིས་བཏབ་སྟེ་གི་བཞག་བཞགཔ་ཡོདཔ་མས། ད་ཨ་ནི་འདི་ཚུ་ཏེ་གཟིགས་སྦེ་སྦེ་དེ་ལས་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ཏེ་སངས་རྒྱས་ཀྱི་བསྟན་པ་འདི་ད་ཧེ་མ་བ་ལྷག་པའི་ཏེ་བོད་གངས་ཅན་གྱི་ལྗོངས་ལུ་ཏེ་དར་ཞིང་རྒྱས་པར་མཛད་ནི་གི་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་གི་ཆེད་དུ་ལུ་ཏེ་དང་པ་ར་མཁན་ཆེན་ཞི་བ་འཚོ་ཏེ་ཡར་བོད་ལུ་སྤྱན་དྲངས། ནཱ་ལེནྡྲ་ཡི་གི་མཁས་པ་ཆེན་པོ་པཎྜི་ཏ་ཆེན་པོ། ཏེ་མཁན་ཆེན་ཞི་བ་འཚོ་བོད་ལུ་སྤྱན་དྲངས་ཞིནམ་ཏེ་ང་བཅས་ར་སངས་རྒྱས་ཀྱི་བསྟན་པ་ཐོག་མ་བཙུགས་ནི་གི་དོན་དག་ལུ་ཏེ་ད་ལོ་ཙཱ་བ་བཻ་རོ་ཙ་ན་གིས་ཏེ་དབུ་གཙོས་པའི་གི་དེ་ལས་ནཱ་ལས་མར་ཏེ་ཁོང་སྲས་མི་བདུན་ཟེར་ཏེ་ད་ང་བཅས་ར་དམ་པའི་ཆོས་ཀྱི་བག་ཆགས་སད་པའི་གི་གང་ཟག་ཏེ་ཨ་ལུ་བློ་རྣོ་དྲགས་རིག་པ་ཆེ་དྲགས་ཏེ་ད་ཨ་ནི་འདི་ཚུ་རབ་ཏུ་བྱུང་སྟེ་གི་སྦེ་ཏེ་ད་བོད་ལུ་ཐོག་མར་ཏེ་སངས་རྒྱས་ཀྱི་བསྟན་པའི་གི་མདོ་སྡེ་ཏེ་བཙུགས་ཏེ་གི་སྦེ་ད་ཨ་ནི་སྦེ་འབད་བའི་སྐབས་ལུ་ད་རེས་ནངས་པ་ཏེ་ང་བཅས་ཀྱི་གྱོན་ནི་ཡོད་མི་གི་ཡར་ལས་མར་གྱི་སྟོད་རྩིས་ཏེ་མར་གྱི་ཤམ་ཐབས་ཕྱི་ལས་ཀྱི་གཟན་བཞེས་སྟངས་འདི་ཚུ་ཏེ་མར་རྒྱ་གར་ནང་དང་མ་འདྲཝ་སྦེ་ཏེ་བོད་ལུ་ཡོད་མི་འདི་ཨ་ནི་མཁན་ཆེན་ཞི་བ་འཚོ་གི་སྐབས་ལུ་ཡར་བོད་ལུ་གནམ་མེད་ས་མེད་བྱང་ནི་འདི་གིས་ཏེ་རྒྱ་གར་ནང་འབད་བ་ཅིན་དགེ་སློང་གི་སྟོད་རྩིས་གྱོན་ནི་མེད་སྨོ། ཏེ་ད་ཨ་ནི་བཟུམ་སྦེ་ད་ང་བཅས་ར་ད་རེས་ནངས་པ་ཏེ་ད་ཡར་བོད་ཀྱི་ཏེ་ད་ན་བཟའ་བཞེས་སྟངས་འདི་ཏེ་ང་བཅས་འབྲུག་པའི་འདི་ཏེ་ཡར་ལས་མར་དར་འོངམ་མས། ད་ཨ་ཙི་ཙི་མ་འདྲ་མི་འདི་ཏེ་ཨ་ནི་མཁན་ཆེན་ཞི་བ་འཚོ་གིས་ཏེ་བོད་ལུ་གནམ་མེད་ས་མེད་ཀྱི་ཏེ་བྱང་ནི་འདི་གིས་ཏེ་ཡར་གྱི་ཏེ་ད་དོན་དག་ལུ་དམིགས་ཏེ་གི་སྦེ་ཏེ་དེ་སྦེ་ན་བཟའ་འདི་ཚུ་ཨ་ཙི་ཙི་ཏེ་བསྒྱུར་བཅོས་ཏེ་དེ་སྦེ་གནང་གནངམ་ཨིན་ཟེར་འདུག་ལགས། ད་ཨ་ནི་སྦེ་འབད་སྦེ་ཏེ་བོད་ལུ་སངས་རྒྱས་ཀྱི་བསྟན་པ་ཐོག་མ་ར་བཙུགས་ཏེ་གི་སྦེ་ད་ཨ་ནི་སྦེ་འབད་བའི་སྐབས་འདི་ལུ་ཏེ་ད་མཁན་ཆེན་འདི་ཏེ་བྱང་ཆུབ་སེམས་དཔའ་སྦེ་ཏེ་གཙོ་བོ་ང་བཅས་ར་ཏེ་མར་ལས་ཡར་མདོ་མཚན་ཉིད་ཐེག་པའི་གི་ཆོས་སྤྱི་དང་དེ་བཟུམ་སྦེ་ང་བཅས་ར་རྟེན་འབྲེལ་ཡན་ལག་12ལ་སོགས་པའི་གི་ད་ཆོས་ཏེ་ད་ཐེག་ཆེན་གྱི་ཆོས་འདི་ཚུ་གསུངས་ཏེ་སྦེ་ཏེ་བཞུགས་ཏེ་གི་སྦེ་ད་ཨ་ནི་སྦེ་འབད་བའི་སྐབས་འདི་ལུ་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ད་བོད་ལུ་ཏེ་གཙུག་ལག་ཁང་གནམ་མེད་ས་མེད་ཀྱི་ཏེ་སྦོམ་ཅིག་ཏེ་བཞེངས་དགོ་པས་ཟེར། ད་ཨ་ནི་གཙུག་ལག་ཁང་སྦོམ་འདི་གི་ཏེ་བཀོད་པ་ཅིག་ཏེ་ང་བཅས་ནཱ་འབད་བ་ཅིན་ད་ད་རེས་ནངས་པ་ཧེ་མ་ ཏེ་ཁྱིམ་མ་རྐྱབ་པའི་གི་ཧེ་མ་ལས་ད་ཨ་ནི་བཟོ་དགོ་སྨོ་ལགས་ས་ཁྲ། ད་ཨ་ནི་གཙུག་ལག་ཁང་གི་ས་ཁྲ་འདི་ཏེ་མཁན་པོ་ལུ་བཟོ་གནང་ཟེར་གསོལཝ་བཏབ་ད་མཁན་པོ་གིས་ཏེ་བཏུབ་བཏུབ། དེ་འབད་བ་ཅིན་ཏེ་མར་རྒྱ་གར་ནང་ལུ་ད་ང་བཅས་ར་གི་གཙུག་ལག་ཁང་གི་བཀོད་པ་ཏེ་ལེགས་ཤོམ་འདི་ཏེ་ཨོ་ཏནྟ་པུ་རིའི་གཙུག་ལག་ཁང་ཟེར་མི་འདི་ཨིན་ཟེར། ཨོ་ཏནྟ་པུ་རིའི་གཙུག་ལག་ཁང་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་བཀོད་པ་འདི་ང་བཅས་ར་ནཱ་འཛམ་བུ་གླིང་གི་ཏེ་གླིང་རིའི་རྒྱལ་པོ་རི་རབ། དེ་བཟུམ་སྦེ་གླིང་བཞི་གླིང་ཕྲན་བརྒྱད་ཀྱི་ཏེ་དཔེ་ལྟ་སྟེ་གི་སྦེ་ཏེ་ཨོ་ཏནྟ་པུ་རི་གི་ཏེ་གཙུག་ལག་ཁང་འདི་དེ་སྦེ་བཞེངས་བཞེངསམ་ཨིན་ཟེར། ཏེ་ག་དེ་སྦེ་བཞེངས་ནུག་ཟེར་བ་ཅིན་ང་བཅས་ར་ནང་པའི་གི་དགེ་ཚུལ་ཅིག་གིས་སྦེ་ཏེ་སྦྱིན་བདག་འབད་དེ་གི་སྦེ་ཏེ་དེ་སྦེ་བཞེངས་ཅི་ཟེར། ཏེ་དེ་སྦེ་འོང་མི་འདི་ཧེ་མ་ཏེ་རྒྱ་གར་ནང་ལུ་ཏེ་ཨ་ནི་མུ་སྟེགས་པ་འདི་ཚུ་གིས་ཨ་ནི་ཐུན་མོང་གི་དངོས་གྲུབ་ཏེ་སྒྲུབ་དོ་མས་ལགས། ཏེ་ཐུན་མོང་གི་དངོས་གྲུབ་སྒྲུབ་ད་ལུ་ཏེ་མུ་སྟེགས་པའི་གི་ཏེ་སཱ་དྷུ་ཟེར་སླབ་མས་སྨོ། ཏེ་སཱ་དྷུ་ཅིག་གིས་དེ་ལས་ད་ཁོ་ཨ་ནི་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་གི་དངོས་གྲུབ་སྒྲུབ་དགོ་པས་ཟེར། ད་ཨ་ནི་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་གི་དངོས་གྲུབ་འདི་ཏེ་སྒྲུབ་ད་པ་ཅིན་ད་ཨ་ནི་རལ་གྲི་འདི་གུ་ཞོན་འགྱོ་དགོ་ལས་ཏེ་ག་ཏེ་འགྱོ་དགོ་རུང་འཕུར་འགྱོ་ས་འདུག་མས། ཏེ་ང་བཅས་ར་ཕྱག་ཡེ་ཤེས་མགོན་པོའི་གི་ཕྱག་ལུ་ཡོད་པའི་གི་ཕྱག་མཚན་ཏེ་ཕྱག་གཡས་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་ཟེར་མི་འདི་ཨ་ནི་མས། ད་ཨ་ནི་རོ་ལངས་ཀྱི་ལྕེ་ལས་གྲུབ་པའི་རལ་གྲི་འདི་སྒྲུབ་ནི་གི་དོན་དག་ལུ་ཏེ་ཧེ་མ་ར་རོ་སྐྱོན་མེད་མི་གི་རོ་ཅིག་ཏེ་འཚོལ་དགོ་པས། ད་ཨ་ནི་སྐྱོན་མེད་མི་གི་རོ་འདི་འཚོལ་ཞིནམ་ཏེ་རོ་འདི་སྤུས་རྩ་སྦེ་དེ་ལས་ཐག་པ་གིས་བསྡམས་ཏེ་གི་སྦེ་དེ་ལས་ཏེ་ཕར་གྱི་ཁུག་ནང་བཙུགས་བཞག། ད་ཨ་ནཱ་ལུ་དེ་ལས་ཏེ་མི་ཏེ་ང་བཅས་ར་དོན་ཧིང་ཡོད་མི་རོ་ལྟ་མ་འདྲོག་མི་དེ་ལས་ཨ་ཙི་ཙི་ག་ཅི་ར་འབད་ས་ཅི་རུང་རྒྱུད་དྲང་པོ་ཡོད་མི་ཅིག་དགོ་པས་ཟེར་མས། ད་ཨ་ནི་འབདཝ་ད་མུ་སྟེགས་པ་འདི་གིས་ཏེ་ཁོ་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་འདི་ཏེ་སྒྲུབ་ནི་སྦེ་དེ་ལས་ཏེ་ཨ་ནི་དགེ་ཚུལ་ཅིག་ལུ་ད་ང་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་འདི་སྒྲུབ་ནི་ཨིན་ཟེར། ད་ཨ་ནི་རོ་ལངས་ཀྱི་ལྕེ་ལས་གྲུབ་པའི་རལ་གྲི་འདི་སྒྲུབ་ད་ལུ་ང་གིས་རོ་འདི་ཕར་བསྡམས། ད་ཨ་ནཱ་ལུ་ཏེ་སྔགས་བགྱང་ཨ་ནི་སྦེ་འབད་འབད་འབད་ད་ཨ་ནི་སྔགས་འདི་གི་ནུས་པ་འདི་ཐོན་མི་ག་ལས་ཏེ་རོ་འདི་ཕར་ལས་ཚུར་སྤར་ཏེ་གི་སྦེ་ཐགཔ་ཆ་མཉམ་ར་དོག་སྟེ་ཐོན་འོང་ཟེར། དོག་འོངམ་ཅིག་ཁྱོད་ཀྱིས་མིག་ཏོ་ཐམ་བཙུམས་ཏེ་ཏེ་ད་འདྲོག་ར་མ་འདྲོག་པར་ཨ་ནི་རོ་འདི་སྒྲིང་སྒྲི་སྦེ་བཤལ་དགོ་ཟེར། ད་ཨ་ནི་བཤལཝ་ཅིག་ཏེ་ཨ་ནི་རོ་འདི་གི་ཁ་ལས་ཚུར་གྱི་ལྕེ་འདི་ཏེ་ཨ་ནི་སྦེ་ལྕེ་ལྷབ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 ་བཏང་ཐོན་ཏེ་འདི་ཐོན་འོང་། ཨ་ནི་ཐོནམ་ཅིག་དེ་ལས་ང་གིས་ཨ་ནི་སྔགས་བགྱང་དམིགས་པ་གི་སྒོ་ལས་ཏེ་ད་འབད་ཞིནམ་ལས་ཨ་ནི་ཁོ་གི་ལྕེ་འདི་བཏོག་ནི་ཨིན་ཟེར། ཁོ་གི་ལྕེ་འདི་བཏོགཔ་ཅིག་དེ་ལས་ངེའི་ལག་པར་ལྷོདཔ་ཅིག་ཨ་ནི་ཏེ་ད་རལ་གྲི་ལུ་འགྱོ་ཡི་ཟེར། རལ་གྲི་ལུ་འགྱོ་ཚརཝ་ཅིག་ཁོ་གི་ལྕེ་འདི་བཏོག་ཚརཝ་ཅིག་དེ་ལས་ཁོ་གི་གཟུགས་འདི་ཆ་མཉམ་ར་ཏེ་བསྲེགས་སྦེ་འགྱོ་འོང་ཟེར། ཨ་ནི་སྦེ་འབདཝ་ད་ལུ་ཏེ་ཁྱོད་ཀྱི་བླ་འདི་ད་ཨ་ནི་གཟུགས་ཀྱིས་བསྲེགས་ཏེ་སྦེ་ཏེ་རལ་གྲི་འདི་ང་ར་ལུ་དགོ་ཟེར། ད་ཨ་ནི་སྦེ་ཏེ་དགེ་ཚུལ་འདི་དང་ཏེ་མུ་སྟེགས་པའི་གི་སཱ་དྷུ་འདི་ཨ་ནི་སྦེ་བློ་རྐྱབ་ཁ་ཚིག་བཟོ་སྦེ་སྦེ་དེ་ལས་ཏེ་མུ་སྟེགས་པ་འདི་གིས་ཏེ་རོ་ལངས་སྒྲུབ་སྒྲུབ་མས། ཏེ་རོ་ཅིག་འཚོལ་ཏེ་ཐག་པ་གིས་སྒྲིང་སྒྲི་སྦེ་བསྡམས་ཕར་གྱི་ཁུག་ནང་བཞག། ད་སྔགས་དང་རྫས་འདི་ཚུ་ད་ཁོང་ར་དེ་ནང་ལུ་བཅའ་སྒྲིག་རྐྱབ་དགོ་མི་འདི་ཚུ་ཏེ་ཆ་མཉམ་ར་རྐྱབ་སྦེ་སྦེ་ཏེ་མུ་སྟེགས་པ་གིས་ཏེ་རོ་ལངས་ཀྱི་ཏེ་སྒྲུབ་སྟེ་དམིགས་པ་གི་སྒོ་ལས་སྦེ་རྩེ་གཅིག་ཏུ་བསྐྱེད། དེ་ལས་གསང་སྔགས་ཀྱི་བཟླས་བརྗོད་འདི་ཚུ་མ་ཆག་པར་ཏེ་རིམ་པ་བཞིན་དུ་སྦེ་སྔགས་འདི་ཚུ་ཏེ་བགྱང་སྟེ་གི་འབདཝ་ད་ལུ་ཉིནམ་དྲུག་སོང་སྒང་ལས་ཏེ་རོ་འདི་སྤརཝ་མས་ཟེར་མས། བསྲེགས་བསྲེགས་ཟེར། ཏེ་དགེ་ཚུལ་འདི་གིས་ཏེ་མ་པ་ལས་ར་མ་འདྲོག་པར་ཏེ་ཧེ་མ་ལས་ཨ་ནི་དྲང་སྲོང་འདི་གི་བླ་ལ་འབད་འབད་ནི་འདི་གིས་དེ་ལས་ཏེ་ཁོ་ར་སྣང་དག་ག་ནི་ཡང་མེད་པར་ཏེ་དགེ་ཚུལ་འདི་ང་བཅས་ར་ནང་པ་འབད་སྦེ་ཏེ་ནང་པའི་གི་ཏེ་ཁོ་ར་ཏེ་ད་ག་ཅི་ཨིན་རུང་དགོངསམ་ཞུ་འོང་སྟེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ད་ཉིནམ་བདུན་སོང་སྒང་ལས་ཏེ་རོ་འདི་ཕར་ལས་ཚུར་ཏེ་བརྩེགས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 ་ཟེར་གནམ་མེད་ས་མེད་པ། དེ་ལས་ཏེ་ཐགཔ་དོག་འོང་ཡི་ཟེར་མས། འོངམ་ཅིག་དགེ་ཚུལ་འདི་གིས་མིག་ཏོ་ཐམ་བཙུམས། དེ་ལས་རོ་འདི་སྒྲིང་སྒྲི་སྦེ་བཤལ་ཁོ། དེ་ལས་མ་པ་ལས་སྤར་མ་ཐུབ་པར་བཤལ། དེ་ལས་རོ་འདི་གི་ཁ་ལས་ཏེ་ཨ་ནི་ལྕེ་འདི་ལྷབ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 ་ཟེར་བཏོན་འོངམ་ཅིག་མུ་སྟེགས་པ་འདི་གིས་དེ་ལས་ཕྲང་ཕྲང་གྱི་ཅུ་འབག་སྦེ་ཞིནམ་ལས་རོ་སྔགས་བགྱང་ཡི་བགྱང་ཡི། དེ་ལས་ལྕེ་འདི་བཏོག་ད་ནུག། ལྕེ་འདི་བཏོགཔ་ཅིག་དེ་ལས་ལྕེ་འདི་ཏེ་ད་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་ཟེར་མི་འདི་ལུ་འགྱོ། ཏེ་ཨིན་མི་ར་རོ་གཟུགས་འདི་ཆ་མཉམ་ར་བསྲེགས་ལུ་འགྱོ་སྦེ་སྦེ་དེ་གུ་ལས་དགེ་ཚུལ་འཁྱུག་ཐལཝ་མས། དེ་ལས་ཏེ་དགེ་ཚུལ་འདི་གིས་ད་དེ་ལས་ཏེ་མུ་སྟེགས་པ་འདི་རོ་ལངས་ཀྱི་ལྕེ་ལས་གྲུབ་པའི་གི་རལ་གྲི་འདི་གུ་ཞོན་སྦེ་ཏེ་འགྱོ་ནི་འབདཝ་སྨོ་ལགས། ཁོ་ར་ཁོ་ར་ཨ་ཙི་སྡོད་ཤིག་ཟེར། དེ་ལས་ཏེ་མུ་སྟེགས་པ་འདི་གིས་ཏེ་ཝའི་ག་ཅི་སྨོ་ཏེ་ཁྱོད་ཏེ་ངེའི་ཁ་ཚིག་འདི་ཏེ་རོ་འདི་ཁྱོད་ར་ལུ་བཞག་ཡི། ཏེ་རལ་གྲི་འདི་ང་རའི་ཨིན་ཟེརཝ་ད་མེན་མེན་མེན། ང་རལ་གྲི་དགོ་ནི་མེན། ཏེ་ཁྱོད་ཀྱིས་རལ་གྲི་འདི་ག་ཅི་ར་འབད་ཚུགས་ཟེརཝ་ད་ད་ངེའི་རལ་གྲི་འདི་ཏེ་ང་རལ་གྲི་གུ་ཞོན་མི་ལས་ཏེ་སྟོང་གསུམ་གྱི་སྟོང་ཆེན་པོའི་གི་འཇིག་རྟེན་བསྐོར་ནི་ཨིན་ཟེར་ཁོ། དེ་འབད་བ་ཅིན་ཏེ་ད་ང་ཁྱོད་དང་གཅིག་ཁར་ཚར་གཅིག་སྤྲུལ་སྦེ་འཁྱིད་གནང་ཟེར། ད་རེས་ནངས་པ་འབད་བ་ཅིན་རལ་གྲི་འདི་ང་མི་དགོ་ཟེར། ཏེ་ང་ལུ་གསེར་མ་ཧེ་ཨ་ནེམ་ཅིག་ཡོད་ཟེར། ཏེ་ང་ཨ་ནི་གིས་ར་བཏུབ་ཟེར། དེ་ལས་དགེ་ཚུལ་གྱིས་གསེར་འདི་མར་བཞག་སྦེ་སྦེ་ཏེ་མུ་སྟེགས་པ་འདི་དང་གཅིག་ཁར་རལ་གྲི་གུ་ཞོན་སྦེ་ཏེ་ཡར་ལས་ཕར་ཏེ་ང་བཅས་ར་ནམ་མཁའ་ལས་ཕར་བསྐོར་ཏེ་བལྟཝ་ད་ལུ་ཏེ་ང་བཅས་ར་ནཱ་འཛམ་བུ་གླིང་ནང་གི་ཏེ་གླིང་བཞི་གླིང་ཕྲན་བརྒྱད་འདི་ཨ་ནི་སྦེ་མཐོང་མཐོངམ་ཨིན་ཟེར་མས་པ། སྦུག་ལས་རིའི་རྒྱལ་པོ་རི་རབ། ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད། བྱང་སྒྲ་མི་སྙན། དེ་ལས་ཏེ་ཤར་ལུ་ལུས་དང་ལུས་འཕགས། ལྷོ་རུ་རྔ་ཡབ་དང་རྔ་ཡབ་གླིང་། ནུབ་ཏེ་གཡོ་ལྡན་དང་གཡོ་ལྡན། བྱང་སྒྲ་མི་སྙན་དང་སྒྲ་མི་སྙན་གྱི་ཟླ་སྦེ་གླིང་བཞི་གླིང་ཕྲན་བརྒྱད་ཨ་ནི་སྦེ་མཐོང་། ད་ཨ་ནི་ཆ་མཉམ་སྐོར་ར་རྐྱབ་སྟེ་དེ་ལས་ཏེ་ཁོ་ལེགས་ཤོམ་སྦེ་བལྟ་སྦེ་སྦེ་ཏེ་མར་བབས། ཏེ་རུང་མུ་སྟེགས་པ་འདི་ཏེ་རལ་གྲི་འདི་དེ་སྦེ་སྦེ་ཡར་སོང་ནུག། ཏེ་ཁོ་ཨ་ནི་ཏེ་ད་གསེར་ཏེ་མིའི་གཟུགས་ཅིག་ཆ་མཉམ་བསྲེགས་སྦེ་འདུག། ད་ཨ་ནི་གིས་ཏེ་རྒྱུ་ཆ་འབད་ཞིནམ་ཏེ་ཨོ་ཏནྟ་པུ་རིའི་གཙུག་ལག་ཁང་འདི་ཟེར་མི་འདི་ཁོ་ར་གིས་ཡར་ལས་ཕར་ཏེ་ཤེལ་ལྟ་ཡི་གོ་གི་ཨ་ནི་གི་དཔེ་བླངས་ཏེ་གི་སྦེ་ ཏེ་རྐྱབ་ནི་ཨིན་ཟེར་ཨ་ནི་སྦེ་རྐྱབ་རྐྱབ་ཨིན་ཟེར་མས། ད་ཨ་ནི་མཁན་ཆེན་ཞི་བ་འཚོ་གིས་མར་རྒྱ་གར་གྱི་ཨོ་ཏནྟ་པུ་རའི་གཙུག་ལག་ཁང་ལུ་དཔེ་བླངས་ཏེ་གིས་སྦེ་དེ་ལས་ཡར་བོད་ཀྱི་ཏེ་ད་ཞིབ་འཇམ་འདི་ཚུ་ཏེ་ད་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་སྨོ། ད་ཨ་ནི་ཏེ་ཞིབ་འཇམ་འདི་བཙུགས་པའི་སྒོ་ལས་ཏེ་མར་ལས་ཡར་རྩེ་གཅིག་རྩེ་གཅིག་པའི་སྒོ་ལས་ཏེ་བོད་ཀྱི་ལྷ་སྲིན་གདུག་པ་ཅན་འདི་ཚུ་གནམ་མེད་ས་མེད་ཀྱི་འཁྲུགས་ཏེ་གིས་སྦེ་ཧེ་མ་རུ་བོན་པོ་གི་ཏེ་ཆོས་དར་བོན་པོ་གི་དབང་དུ་སྦེ་ཏེ་ང་བཅས་ཀྱི་ནང་པའི་གི་ཆོས་འདི་ཚུ་དར་ནང་པའི་གི་སྡེ་བཙུགས་པའི་སྒོ་ལས་ཏེ་ཡར་བོད་ཀྱི་ཏེ་ལྷ་སྲིན་མི་མ་ཡིན་གདུག་པ་ཅན་འདི་ཚུ་མ་དགའ་བར་དེ་ལས་ད་ཨ་ནཱ་ལས་དེ་ལས་ཏེ་ཉི་མ་མེ་གིས་ཡར་བརྩིགས། ཕྱི་རུ་དེ་ལས་ཨ་ནི་ལྷ་སྲིན་གདུག་པ་ཅན་འདི་ཚུ་གིས་མར་བཤིག་བཏང་། ཏེ་མ་པ་ལས་གནམ་མ་མཐོངམ། དེ་ལས་ཏེ་ད་རྒྱལ་པོ་གིས་ཝའེ་ད་ག་དེ་སྦེ་དྲག་ག་སྨོ་ཟེར་མཁན་ཆེན་ལུ་ཞུ་ཞུཝ་མས། མཁན་ཆེན་ཞི་བ་འཚོ་ལུ། ད་ང་བཅས་ཀྱིས་ཨ་ནི་འབད་བ་ཅིན་གཙུག་ལག་ཁང་འདི་བརྩིག་མི་བདེ་ནི་མས། དེ་གི་ཐབས་ཤེས་ཅིག་ག་ཅི་ཡོད་ག་ཟེརཝ་ད་ལུ་ཏེ་མཁན་ཆེན་བྱང་ཆུབ་སེམས་དཔའ་གིས་ད་ང་སྤྱིར་གྱིས་ང་འདུལ་བ་འཛིན་པ་སྦེ་ཏེ་གཉིས་པ་ལུ་བྱང་ཆུབ་ཀྱི་སེམས་སྒོམ། ཏེ་ཞི་བའི་གི་སྒོ་ལས་འབད་ནི་འདི་གིས་ནཱ་གི་ལྷ་སྲིན་འདི་ཚུ་བཏུལ་མི་ཚུགས་པས་ཟེར། ཏེ་ལྷ་སྲིན་གདུག་པ་གནམ་མེད་ས་མེད་ལྷ་འདྲེ་གདུག་པ་ཅན་ཨིན་པས། ད་ཨ་ནི་བཏུལ་ནི་གི་དོན་དག་ལུ་ང་བཅས་ར་རྒྱ་གར་ནང་ལུ་འགྲན་ཟླ་དང་བྲལ་བའི་གི་རིག་སྔགས་འཆང་སྔོན་བྱོན་གྲགས་པའི་གི་ཕྲིན་ལས་ལུ་མངའ་བརྙེས་པའི་གི་བདག་ཉིད་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་སམ་བྷ་ཝ་ཟེར་མི་འདི་ཏེ་ད་ལྟོ་ཏེ་ད་ཕར་བལ་པོ་ལུ་ཏེ་སྒྲུབ་པ་གནང་སྟེ་བཞུགས་ཡི་ཟེར། ད་ཨ་ནི་ཅིག་ཏེ་ང་བཅས་ཀྱིས་ཏེ་ཡར་ཞུ་ཚུགས་པ་ཅིན་དེ་ལས་ཏེ་ག་ཅི་ལོ་ཨ་ནི་གིས་སྦེ་ཏེ་ལྷ་སྲིན་གདུག་པ་ཅན་འདི་ཚུ་བཏུལ་ཞིནམ་ཏེ་རྒྱལ་པོའི་གི་དགོངས་པ་སྒྲུབ། ཏེ་གཙུག་ལག་ཁང་འདི་ཏེ་དེ་སྦེ་བཞེངས་སུ་འོང་ཟེར། ཏེ་དེ་འབད་བ་ཅིན་ཨིན་མས་ཟེར། ད་ཨ་ནཱ་ལས་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་དེ་ཁོ་ཕར་བལ་ཡུལ་ཡང་ལེ་ཤོད་ལུ་ཏེ་ད་ཡང་དག་གི་སྒྲུབ་པ་མཛད་དེ་བཞུགས། ཡང་དག་གི་སྒྲུབ་པ་ཐོབ། ཕྲིན་ལས་ཕུར་བུ་གི་དངོས་གྲུབ་འདི་ཚུ་ཐོབ་སྦེ་སྦེ་ཏེ་ད་ཕྱག་ཆེན་རིག་འཛིན་གྱི་གོ་འཕང་བརྙེས་སོང་མས། དེ་ག་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ཕར་བལ་པོ་ལུ་བཞུགས་བཞུགསཔ་མངོན་ཤེས་ཀྱིས་མཁྱེན། ད་ཡར་བོད་བླ་མ་ལུ་ཏེ་རྒྱལ་པོ་གིས་ཁོ་གདན་འདྲེན་ཞུ་བར་བཏང་དོ་ཟེར། ད་ཨ་ནཱ་ལུ་གདན་འདྲེན་ཞུ་མི་གི་མི་གསུམ་ང་བལྟ་བ་ཅིན་གཅིག་སྣ་ནམ་རྡོ་རྗེ་བདུད་འཇོམས། དེ་ལས་ག་ཨིན་ན་མཆིམས་ཤཱཀྱ་པྲ་བྷ། དེ་ལས་གཅིག་ཁོང་གསུམ་ཡོད་ས། ད་ང་ནི་སེམས་ཁར་མིན་འདུག། ད་ཨ་ནི་གསུམ་ཞུ་བར་བཏངམ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཐུགས་ཀྱི་མངོན་ཤེས་ཀྱིས་མཁྱེན་ཏེ་གིས་སྦེ་ཏེ་མར་ལས་ཡར་བོད་ལུ་ད་བྱོནམ་ད་ལུ་ཏེ་ཡར་གུང་ཐང་གི་ལ་ཐོག་ཨིན་ན་ཨ་ནེམ་ཅིག་ཁར་མཇལ་ཏེ་ཨིན་མི་ཚུ་ཅིག་ད་རི་གཅིག་གི་རྩེ་མོ་ལུ། ད་ཨ་ནཱ་ལུ་མཇལ་འབདཝ་ད་ལུ་ཏེ་ཁོང་གིས་ཏེ་ཡར་ཨོ་རྒྱན་གུ་རུ་རིན་པོ་ཆེ་བོད་ལུ་བྱོན་དགོ་པས་ཨ་ནི་ཟེར། ཏེ་ང་གིས་ཤེས། ཏེ་ང་རྒྱལཔོ་མཁན་ཆེན་ཞི་བ་འཚོ་ཏེ་ཧེ་མ་ང་བཅས་ར་ཏེ་རྨི་ལམ་གཅིག་ཁར་ད་ལྟ་སྦེ་ཡོད་ཟེར། ད་ཨ་ནི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་བོད་ལུ་བྱོན་མི་ག་ལས་ཏེ་མར་ལས་ཡར་ཏེ་བརྟན་མ་12འདི་ཚུ་གིས་གནམ་མེད་ས་མེད་ཀྱི་གདུག་རྩུབ་སྟོན། དེ་ལས་ད་ཨ་ནི་འདི་ཚུ་ད་བརྟན་མ་12འདི་ཚུ་རིམ་པ་བཞིན་དུ་སྦེ་དམ་ལུ་བཏགས། ཏེ་ལྷག་པར་དུ་གངས་དཀར་ཤ་མེད་ཟེར་མི་འདི་ཚུ་ཏེ་གནམ་མེད་ས་མེད་ཀྱི་གདུག་རྩུབ་སྟོན། ཏེ་དམ་ལུ་བཏགས་ཅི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 ་སྦེ་ད་འདི་ཚུ་ཏེ་ཕར་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་རྣམ་ཐར་ནང་ལུ་ཏེ་རྒྱས་པ་སྦེ་ཡོད། ད་ཨ་ནི་སྦེ་ད་འདི་ཚུ་ཆ་མཉམ་ར་བཤད་སྡོད་པ་ཅིན་ཏེ་ང་བཅས་མར་རྣམ་ཐར་དངོས་གཞི་འདི་ལྷོད་མི་བདེན་ཟེར་ཞུ་ནི། ཏེ་ད་ལྟོ་ལོ་རྒྱུས་ཙམ་ཅིག་སྦེ་ད་ཨ་ནི་སྦེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ཡར་བོད་ལུ་ཏེ་རྒྱལཔོ་དང་གཅིག་ཁར་མཇལ་འཕྲད་མཛད་པའི་གི་སྐབས་ལུ་ཏེ་རྒྱལ་པོ་གིས་ཨོ་རྒྱན་གུ་རུ་རིན་པོ་ཆེ་ལུ་དང་པ་འདི་ཕྱག་ཡང་མ་མཛད་པས། དེ་བཟུམ་སྦེ་ང་བཅས་ར་སྐུ་གཟུགས་ཀྱི་ན་བཟའ་འདི་ཚུ་ཡང་ཏེ་ད་དབུ་ཐོག་ཞྭམོ་མར་ལས་ལྷམ་བར་ན་མ་གི་ན་བཟའ་འདི་ཚུ་བར་ན་ལས་སྐེད་རགས་མ་བཅིངས་མ་ད་ཨ་ནི་སྦེ་བཞེས་འབདཝ་ད་ལུ་དེ་ལས་ཏེ་ཡིན་གྱི་ན་བཟའ་ལུ་བལྟ་སྟེ་གིས་སྦེ་ཏེ་མ་འོངས་ཀྱི་ལུང་བསྟན་ཅིག་གནང་གནང་ཟེར། ཏེ་ད་རྒྱལ་པོ་གིས་ཨོ་རྒྱན་གུ་རུ་རིན་པོ་ཆེ་ལུ་ཞུཝ་ད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཁྱོད་མགུ་ཏོ་གུ་ཞྭམོ་བཙུགས་ནི་འདི་གིས་ཏེ་སྟོད་ལུ་ཁྱོད་ཀྱི་རྒྱལ་སྲིད་ཞག་མཚམས་ཆགས་འོང་ཟེར། མ་འོངས་པ་ནང་ལུ་རྐངམ་ལུ་ལྷམ་ཡོད་ནི་འདི་གིས་སྨད་ལུ་རྒྱལ་སྲིད་ལྷམ་ཙམ། བར་ན་ལུ་སྐེད་རགས་མ་བཅིངས་མ་འབད་ནི་འདི་གིས་དབུས་ལུ་ཏེ་ཁྱོད་ཀྱི་རྒྱལ་སྲིད་འདི་ཉམས་ནི་གི་ཏེ་ད་དེམ་ཡོད་ཟེར། དེ་ཚུ་ཡང་ད་ཨ་ནི་སྐབས་ལས་ར་ཏེ་ལུང་བསྟན་གནང་སྦེ་སྦེ་ད་ཨ་ནཱ་ལས་སྦེ་ཏེ་ད་རྒྱལ་པོ་དང་མཁན་པོ་ཏེ་གཙོ་བོ་གྱུར་པའི་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ཕར་ཟེར་ཡང་མི་འགྱུར་ལྷུན་གྱིས་གྲུབ་པའི་གི་གཙུག་ལག་ཁང་བཞེངས་ནི་གི་དོན་དག་ལུ་ཏེ་ཕར་བཞུགས། ད་ཨ་ནཱ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ལྷ་སྲིན་གདུག་པ་ཅན་ཞི་བ་གི་སྒོ་ནས་བཏུལ་མི་འདི་ཚུ་ལུ་ཞི་བའི་གི་སྒོ་ལས་དེ་ལས་ཏེ་དམ་ལུ་བཏགས། ཏེ་ཞི་བ་གིས་མ་ཐུབ་མི་འདི་ཚུ་ཏེ་ཧེ་མ་ཞི་བའི་གི་སྒོ་ནས་འབད་མི་འདི་ཚུ་བསང་གསེར་སྐྱེམས་གཏོར་མ་འདི་ཚུ་གནང་སྟེ་གིས་སྦེ་ཏེ་ཆ་མཉམ་ར་ཏེ་ད་བཀའ་དང་དམ་ལུ་བཙུགས། ད་ཧ་ཅང་མི་སྲུན་པ་གནམ་མེད་ས་མེད་གདུག་རྩུབ་ཆེ་དྲགས་ཏེ་ཞི་བ་གིས་མ་ཐུབ་མི་འདི་ཚུ་ད་ང་བཅས་ར་ཁ་ཙ་ཁ་ཉིནམ་ལྷ་གསོལ་ནང་ཡང་ཐོན་ཡི་སྨོ། ཏེ་ད་སློབ་དཔོན་ཆེན་པོ་ཐབས་མཁས་པས། བསང་དང་གསེར་སྐྱེམས་གཏོར་མ་དང་། དགྱེས་པའི་གནས་ཡིན་ཅི་ཡང་མཛད། ཕལ་ཆེར་དེ་ཡི་གནོད་སེམས་ཞི། ཧ་ཅང་མི་སྲུན་ནུས་པས་བཏུལ་ཟེར། ཏེ་ད་ཀུན་མཁྱེན་རིན་པོ་ཆེ་གིས་བསང་ཕོད་བཀྲ་ཤིས་རི་ཁོ་ན་གསུངས་དོ་བཟུམ་སྦེ་ཏེ་ཧེ་མ་ཞི་བའི་གི་སྒོ་ནས་ཏེ་བཏུལ་མི་འདི་ཚུ་བསང་གསེར་སྐྱེམས་གཏོར་མ་ཁོང་ར་ག་འདོད་པའི་གི་ཨ་ནི་འདི་ཚུ་བྱིན་ཏེ་གིས་སྦེ་ཏེ་བཀའ་དང་དམ་ལུ་བཞག། གནོད་པ་མ་བསྐྱལ་གྱི་ཆེ་མཐོ་འདི་ཚུ་མཛད། ད་ཧ་ཅང་གི་མི་སྲུན་པ་གདུག་པ་ཅན་ཏེ་རྒྱལ་པོ་པད་དཀར་ལ་སོགས་པ་ཡང་ཨ་ནི་འདི་ཚུ་ད་ཨ་ནི་འདི་ཚུ་བཀའ་དང་དམ་ལུ་ཏེ་བཅུག། ཏེ་ད་དྲག་པོའི་གི་སྒོ་ནས་ཏིང་ངེ་འཛིན་གྱིས་ཏེ་ཟིལ་གྱིས་གནོན་ཏེ་གིས་ཕྱག་རྒྱ་སྙིང་པོའི་ཟིལ་འོག་ནས། བཀའ་འབངས་བགྱིས་པ་རྩིས་ལ་ཕབ། རང་ལྟ་སྲོག་གི་སྙིང་པོ་ཕུལ། རྗེས་འཇུག་སྐྱོང་བ་དམ་ཡང་བཅས་ཟེར་ཏེ་ཞུ་དོ་བཟུམ་སྦེ་ཏེ་ད་གནམ་མེད་ས་མེད་ཀྱི་ཏིང་ངེ་འཛིན་གྱིས་གཟིར་རེ་མངོན་སྤྱོད་དྲག་པོའི་གི་ཏེ་ལྟ་བའི་གི་གདེང་དང་ལྡན་པའི་གི་སྒོ་ནས་ལྟ་སྟངས་ཀྱིས་གཟིགས་སྒོ་ལས་ཏེ་ཁོང་ཡང་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཐུགས་ཏིང་ངེ་འཛིན་དང་ལྟ་བའི་གི་ཟིལ་མ་བཟོད་པར་ཏེ་དེ་གི་དམ་འོག་ཏུ་ཆུད་དེ་གིས་སྦེ་ཏེ་ཡར་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་འདི་དེ་ལས་ཏེ་ ཏེ་ད་ལྷ་སྲིན་འདི་ཚུ་ཡང་གིས་ཆ་རོགས་འབད་དེ་བཞེས་མི་གི་ལོ་རྒྱུས་ཡོད་སྨོ་ཤིག་ལགས། ད་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ།